ཡ་ལགས་སོ་ལགས། ད་ད་ཅི་གི་འཕྲོ་མཐུད་ཞུ་གེ་སྨོ་ཤིག་ལགས། ད་གླིང་གེ་སར་རྒྱལཔོ་འདི་ཏེ་ད་ཡར་ལས་མར་རིམ་པ་བཞིན་དུ་བྱོན། ད་ཏེ་གླིང་གི་ཁ་ཐུག་ལུ་ཏེ་ཨ་ནི་བྱོན་མི་གི་ལམ་ཁ་ལུ་ད་དེ་ལས་ཏེ་བཞུགས་ཡོད་སྨོ་ལགས། ཏེ་དུས་ཚོད་ཨ་ནི་དང་བསྟུན་ཏེ་གི་སྦེ་འབད་ཞིནམ་ཏེ་མར་གླིང་དཀར་སྟོད་ལུ་ཡང་ཏེ་ད་ཡུམ་འགོག་བཟའ་ལྷ་མོ་ཟེར་ཏེ་གེ་སར་རྒྱལ་པོའི་གི་ཡུམ་འདི་ཏེ་མར་གཟིམ་སྦེ་ཏེ་བཞུགས་ཅི་ཟེར་ཨིན་པས་ལགས། ད་ཨ་ནི་གི་དུས་ཚོད་ནང་ལུ་ཏེ་ཡུམ་འདི་དཔོན་གེ་སར་རྒྱལཔོ་འདི་བྱོན་ནི་མེད། དེ་ལས་དེ་གི་གནས་ཚུལ་འདི་ཚུ་གོ་ནི་མེད་པས། ཏེ་མོ་ཡང་ཏེ་ཕ་དང་བུ་འབད་སྦེ་དེ་གི་ཚ་གྱང་སྡུག་ནི་གི་ཏེ་འབད་མ་ཚུགས་པར་ད་ཨ་ནི་བཞུགས་པའི་གི་དུས་ཚོད་འདི་ནང་ལུ་ཏེ་ད་དེ་ཚེ་ཕྱི་རུ་ནུབ་ཅིག་ནང་འབདཝ་ད་ལུ་མོ་གི་ཏེ་གཉིད་དང་ཉམས་འདྲེས་པའི་གི་ངང་ལུ་ཏེ་རྨི་ལམ་ནང་བཟུམ་ཅིག་སྦེ་འབད་ཞིནམ་ད་ཨ་ནི་ཨ་ནེ་ཐུགས་རྗེ་ཅན་འདི་གིས་དེ་ལས་བྱོན་ཞིནམ་ལས་ད་དེ་ལས་ཏེ་ཡུམ་འགོག་བཟའ་ལྷ་མོ་འདི་ལུ་ཏེ་ལུང་བསྟན་བཟུམ་ཅིག་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ད་བང་ཆེན་གྱི་ཚིག་བཟུམ་ཅིག་སྦེ་ད་གུར་དཀར་རྒྱལཔོ་འདི་གནས་སྒར་སྤྲོད་པའི་གི་ལོ་རྒྱུས། ཧོར་གྱི་ཡུལ་འདི་རྩ་མེད་བཏང་མི་གི་ལོ་རྒྱུས། ད་དེ་ལས་ཏེ་ཤ་ཤོར་གྱི་ཤ་ལེན་ཟེར་ཁྲག་ཤོར་གྱི་ཁྲག་ལེན་ཟེར་མི་སྨོ་ལགས། ཨ་ནི་འདི་ཚུ་ཏེ་ལོག་འཇལ་གྱི་ལོ་རྒྱུས། དགྲ་ལན་སྤྲོད་པའི་གི་ལོ་རྒྱུས། དེ་ལས་འདི་བཟུམ་སྦེ་བསམ་པའི་གི་དོན་འདི་ཚུ་ག་ར་འགྲུབ་སྟེ་གི་སྦེ་ད་གེ་སར་རྒྱལཔོ་འདི་གླིང་གི་ཁ་ཐུག་ལུ་བྱོན་དོ་ཟེར་བའི་གི་དེ་ལས་ཏེ་ལོ་རྒྱུས་འདི་ཏེ་ཨ་ནི་སྦེ་ཅིག་ཨ་ནེ་ཐུགས་རྗེ་ཅན་འདི་གིས་ཏེ་མོ་གི་ལུ་ལུང་བསྟན་བཟུམ་ཅིག་དེ་སྦེ་གནང་ཡི་ཟེར་ཨིན་པས་ལགས། ད་རིགས་ལྔ་གར་བཞུགས་ཞིང་ཁམས་ནས། མཁའ་འགྲོ་སྡེ་ལྔའི་ཞབས་ལ་འདུད། འགྲོ་དྲུག་ཆོས་ལ་འགོད་པར་མཛོད། སངས་རྒྱས་བསྟན་པ་དར་བར་མཛོད་ཟེར་འབད་ཞིནམ་ད་ལྷ་དང་མཉམ་པའི་གི་དངོས་གྲུབ་འདི་ཚུ་ལུ་ཏེ་གནང་བར་ཤོག་ཅིག་ཟེར་གསུངས་འབད་ཞིནམ་ད་ས་འདི་ས་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཏེ་རང་ཡུལ་ཏེ་གླིང་དཀར་སྟོད་ཀྱི་ཏེ་ས་ཆ་ནང་ལུ་ཨིན་ཟེར། ད་ཏེ་ས་གོ་འདི་ཚུ་གི་ཏེ་བཤད་པ་ཅིག་རྐྱབ་ཨིན་པས། ད་མོ་གེ་སར་རྒྱལ་པོའི་གི་ཡུམ་འབད་ནི་འདི་གིས་ཏེ་ཕོ་བྲང་ནང་ལུ་བཞུགས། ཏེ་དང་ཕུ་གི་ལུགས་སྲོལ་སྦེ་ཏེ་དར་དང་གོས་ཆེན་གྱི་ད་ཨ་ནི་ནང་ལུ་བཞུགས་མི་གི་ཁྱོད་གེ་སར་རྒྱལ་པོའི་གི་ཡུམ་གླིང་གི་ཨམ་སྲུ་ཨ་ནི་ཆ་ཁྱབ་ཀྱི་ཚོགས་པའི་གི་དེ་ལས་ཏེ་གཙོ་མོ་ཨམ་སྲུ་གི་གཙོ་མོ་ཁྱོད་ནཱ་ལུ་གསན་གསུངས་མས། ཏེ་ཁྱོད་བཟུམ་ཅིག་འབད་ཟེར་ཅི་རུང་ར་ཏེ་མི་ཕལ་པ་ཅིག་མེན་ཟེར་སླབ་མས། ཀླུ་ཡི་རྒྱལ་པོ་དུང་སྐྱོང་ཟེར་མི་འདི་ད་ཨ་ནི་གི་སྲསམོ་ཨིན་ཟེར་མི་ཁྱོད། ཏེ་ཁྱོད་ད་ཨ་ནི་འཛམ་བུ་གླིང་ནང་ལུ་དེ་ལས་ཏེ་བདུད་འདི་བཏུལ་ནི་གི་དོན་དག་ལུ་ཏེ་ད་ལྷ་དང་ཀླུ་གཉན་གསུམ་འདི་ཚུ་ག་ར་བསྟུན་གྲོས་རྐྱབ་སྟེ་གི་སྦེ་རང་རང་སོ་སོ་གི་ཁ་ཐུག་ལས་དེ་ལས་ཏེ་འཛམ་བུ་གླིང་ནང་ལུ་མི་ཡི་སྐྱེ་བ་སྦེ་བཞེས་འོངམ་ད་ལུ་ཏེ་ཁྱོད་ཨ་ནི་ཀླུ་དུང་སྐྱོང་གི་སྲསམོ་ཨིན་ཟེར་སླབ་མས། ཏེ་འཛམ་བུ་གླིང་གི་དེ་ལས་ཏེ་བུམོ་གི་སྐྱེ་བ་བཞེས་ཏེ་གི་སྦེ་ཏེ་འཛམ་བུ་གླིང་གེ་སར་རྒྱལ་པོའི་གི་ཡུམ་གྱི་ཚུལ་སྟོན་ཏེ་གི་སྦེ་ཏེ་འོང་མི་གི་བུམོ་ཅིག་ཨིན། ཏེ་ཁྱོད་ཚུར་ལུ་ཉན་ཤིག་ཟེར་སླབ་མས། ད་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཏེ་གླིང་གེ་སར་རྒྱལཔོ་འདི་སྐུ་མི་འགྱུར་རི་གི་ལྷུན་པོ་བཟུམ་ར་ཨིན་ཟེར་མས། ཁོ་ལུ་སྐུ་ལུ་འགྱུར་བ་མེད་ཟེར་མས། ད་སྐུ་ལུ་འགྱུར་བ་མེད་མི་འདི་ཁར་ལུ་དོ་རུང་ཧེང་སྐལ་ར་གཡོ་བ་མེད་པའི་གི་དེ་ལས་ཏེ་རྒྱབ་དང་དཔུང་གཉེན་དེ་ལས་ཏེ་རྒྱབ་སྐྱོར་འབད་མི་གི་དེ་ལས་ཏེ་ཨ་ནེ་ང་ཨིན་ཟེར་མས། གེ་སར་རྒྱལ་པོའི་གི་གསུང་འདི་ལུ་ཏེ་ནོར་བ་མེད་པར་ཚངས་པའི་གི་རང་སྒྲ་ར་ཨིན་ཟེར་མས། ད་ཨ་ནི་འདི་ལུ་གསུང་འདི་ལུ་ཁོ་ར་ཚངས་པའི་རང་སྒྲ་ཨིན་མི་ཁར་ལུ་དོ་རུང་ཏེ་གསུང་ལུ་འཆོལ་བ་མེད་པར་ད་ཨ་ནི་གི་ཁ་འཛིན་རྒྱབ་སྐྱོར་འབད་མི་གི་ཨ་ནེ་ང་ཨིན་ཟེར་སླབ་མས། གེ་སར་རྒྱལ་པོའི་ཁོ་རའི་གི་ཐུགས་འདི་ལུ་འཁྲུལ་བ་མེད་པར་སྟོང་པ་ཉིད་ཀྱི་རང་བཞིན་ཨིན་ཟེར་མས། ཨིན་རུང་ར་དོ་རུང་དེ་ལུ་གསལ་འགྲིབ་མེད་པའི་གི་རྒྱབ་སྐྱོར་འབད་མི་ལུང་བསྟན་གནང་མི་གི་ད་ཨ་ནི་མདོར་བསྡུ་བ་ཅིན་གེ་སར་རྒྱལ་པོའི་སྐུ་གསུང་ཐུགས་ཀྱི་མཛད་པ་ལུ་རྒྱབ་སྐྱོར་འབད་མི་ལུང་བསྟན་འདི་ཚུ་གནང་མི་གི་ཨ་ནེ་གུ་མིན་རྒྱལ་མོ་ཐུགས་རྗེ་ཅན་འདི་ང་ཨིན་ཟེར། མཁའ་འགྲོ་འབུམ་གྱི་གཙོ་མོ་ཨིན་ཟེར། ད་ད་རིས་ནཱ་ལུ་འོང་དགོ་མི་འདི་ད་བཀྲ་ཤིས་གཡང་གི་ར་བ་ད་ཏེ་གླིང་གི་ས་ཆ་འདི་ནང་ལུ་ད་ཁྲི་གདུགས་ཉི་མའི་གི་འོད་ཟེར་འདི་ཚུ་དྲོད་ཆེ་ཟེར་སླབ་མས། ས་གཞི་གི་ལོ་ཐོག་འདི་ཚུ་བཅུད་ཆེ་ཏོག་ཏོ་སྦེ་སྨིན་འདུག་ཟེར་སླབ་མས། རྟེན་འབྲེལ་གྱི་གླུ་ཨིན་པས། ད་དེ་ལས་མི་ནོར་དར་ཞིང་རྒྱས་ཏེ་འདུག་ཟེར་མས། རྗེ་དཔོན་རྒྱལ་པོའི་གི་དབུ་འཕང་འདི་ཚུ་དགུང་དང་མཉམ་པ་སྦེ་དེ་ལས་ཏེ་བསམ་པའི་དོན་འདི་ཚུ་མཐར་ཕྱིན་ཏེ་གི་སྦེ་ད་ཨ་ནི་སྦེ་འདུག་ཟེར། ད་དེ་བཟུམ་མའི་གི་བཀྲ་ཤིས་དང་བདེ་ལེགས་ཀྱི་ དཔལ་གྱི་ངང་ལས་སྦེ་ཏེ་གླིང་གེ་སར་རྒྱལཔོ་འདི་ན་ཧིང་གཞེས་ཧིང་གི་ལོ་ལུ་ཏེ་ཧོར་ལུ་བྱོན་ཡི་ཟེར། ད་ཧོར་ལུ་བྱོན་ཏེ་གི་སྦེ་ད་དཔོན་གུར་དཀར་རྒྱལཔོ་འདི་བཏུལ་ཉག་ག་བཏུལ། དེ་ལས་ཏེ་ཧོར་གྱི་རྒྱལ་ཁམས་འདི་ཚུ་རྩ་མེད་བཏང་། དེ་ལས་ཏེ་བ་དུར་ཤན་པ་འདི་ཚུ་དམ་ལུ་བཏགས། ཏེ་ཧོར་གྱི་རྒྱལ་ཁམས་འདི་ཆོས་ལུ་བསྒྱུར། ད་མདོར་བསྡུ་བ་ཅིན་བསམ་པའི་གི་དོན་འདི་ག་ར་འགྲུབ་སྟེ་སྦེ་ཡོད་སྨ་རེ་ཟེར། ད་དུས་ཅི་གི་གནམ་ལོ་འདི་ཤརཝ་ལས་འགོ་བཙུགས་ཏེ་གི་སྦེ་དཔོན་གེ་སར་རྒྱལཔོ་འདི་ཧོར་གྱི་རྒྱལ་ཁབ་ནང་ལས་གླིང་གི་ཁ་ཐུག་ལུ་ཆིབས་ཁ་བསྒྱུར་ཏེ་གི་སྦེ་ཡོད་ཟེར། ད་ཆིབས་ཁ་བསྒྱུར་བ་གིས་མ་དོ་བར་ད་ལམ་བར་ན་ཁོ་ལས་མར་ལུ་ད་ཨ་ནི་སྦེ་བྱོན་དོ་ཟེར། ད་ཉིནམ་གནངས་ཚེ་གཞེས་ཚེ་གི་དུས་ཚོད་ནང་ལུ་ཏེ་གླིང་ལུ་བྱོན་ནི་གི་དུས་ཚོད་ནང་ལུ་ལྷོད་ཅི་ཟེར། ད་ཁྱོད་ཀྱིས་ཁྱོད་ར་གི་གེ་སར་རྒྱལ་པོའི་ཡུམ་ཁྱོད་ཀྱིས་དེ་ལས་བརྡ་བཏང་ཞིནམ་ལས་ད་གླིང་གི་འཛོམས་དགོ་པའི་གི་མི་རྒོད་གཞོན་བར་གསུམ་དེ་ལས་ཏེ་སྐུ་ཆེཝ་ཆུངམ་ག་ར་ཨ་ནི་དེ་ལས་ཏེ་ཚོགས་ཁང་ཡོད་དོ་མས། ཨ་ནི་རྨ་ཡ་བདེ་ཐང་ཁྲ་མོ་ཟེར་མི་གི་ཚོགས་ཁང་ཨ་ནི་ནང་ལུ་འཛོམས་ཞིནམ་ལས་ད་གེ་སར་རྒྱལཔོ་འདི་གི་ཕེབས་བསུ་འགྱོ་ནི་གི་དེ་ལས་ཏེ་བསུ་བ་སེར་སྦྲེང་ཨ་ནི་འདི་ཚུ་གི་འབད་ནི་གི་དེ་ལས་ཏེ་བརྡ་སྐུལ་འདི་ཚུ་བཏང་ཟེར། ད་དེ་ལས་ཏེ་ཅི་བསམ་པའི་གི་དོན་དེ་ལས་ཏེ་འགྲུབ་པའི་གི་དགའ་སྤྲོ་ཨིན་ཟེར་སླབ་མས། ཨ་ནི་འདི་དགའ་སྤྲོ་རྟེན་འབྲེལ་འབད་ནི་གི་བཅའ་སྒྲིག་རྐྱབ་ནི་དང་ད་ཨ་ནི་འདི་ཚུ་གི་དོན་དག་ལུ་ཏེ་ཁྱོད་ར་གིས་ད་ཨ་ནི་སྦེ་བརྡ་སྐུལ་ཅིག་བཏང་ཟེར། ཏེ་ལུང་བསྟན་བཟུམ་ཅིག་ཨ་ནེམ་ཅིག་གཉིད་དང་གཉིད་ལམ་འདྲེས་པའི་གི་ཉམས་ནང་ལུ་ཉམས་འདྲེས་པའི་ཨ་ནེམ་ཅིག་གསུངས་བཞག་སྦེ་འབད་ཞིནམ་དེ་ལས་ཏེ་ཡལ་སོ་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཡུམ་འགོག་བཟའ་ལྷ་མོ་འདི་གིས་དེ་ལས་ཏེ་དྲོ་པ་ནམ་ནམ་ཅིག་དེ་འཕྲོ་ལས་ར་ཏེ་ནེའུ་ཆུང་ཟེར་སེང་ལྕམ་གྱི་ནུམོ་འདི་ཨིན་པས། ད་ཨ་ནི་འདི་མོ་དང་གཅིག་ཁར་ཡོད་དོ་མས། ཏེ་སེང་ལྕམ་གྱི་ནུམོ་འདི་འབོ་ཞིནམ་ལས་ཡ་སྒྲོན་ནེའུ་ཆུང་ནེའུ་ཆུང་ཟེར། ང་དང་ཕྱི་རུ་དེ་ལས་ཏེ་གཉིད་དང་དེ་ལས་ཉམས་གཉིད་ལམ་ཨིན་ན་ཨ་ནི་འདྲེས་པའི་གི་ཏེ་ཉམས་སྣང་ལུ་དེ་ལས་ཏེ་ལུང་བསྟན་བཟུམ་ཅིག་རྟགས་མཚན་བཟུམ་ཅིག་ཟེར་ཨ་ནི་བཟུམ་ཏེ་ལེ་ཤ་ཅིག་ར་ཐོན་ཡི་ཟེར། དེ་ནང་ལུ་ཏེ་ཨ་ནི་ཐུགས་རྗེ་ཅནམ་འདི་གིས་ཏེ་དཔོན་གེ་སར་རྒྱལཔོ་འདི་ཧོར་གུར་དཀར་རྒྱལཔོ་བཏུལ་སྦེ་རང་ཡུལ་གླིང་དཀར་སྟོད་ལུ་ལོག་བྱོན་དོ་ཟེར་མི་གི་ཏེ་ལོ་རྒྱུས་ཨ་ནི་སྦེ་གསུངས་དེས་ཟེར། འབད་ཞིནམ་ཏེ་ཡུམ་འགོག་བཟའ་ལྷ་མོ་འདི་གིས་དེ་ལས་ཏེ་ནེའུ་ཆུང་འདི་ལུ་ཏེ་གླུ་ཅིག་དེ་སྦེ་བཏང་ཡི་ཟེར་སླབ་ཨིན་པས་ལགས། དུར་ཁྲོད་བརྒྱད་ཀྱི་ས་ཕྱོགས་ནས། ཡུམ་གཅིག་ཤེས་རབ་ཕར་ཕྱིན་མ། མི་འབྲལ་སྤྱི་བོའི་གཙུག་ཏུ་བཞུགས། ཅི་བསམ་འགྲུབ་པའི་ཕྲིན་ལས་མཛོད་ཟེར། ད་དུར་ཁྲོད་བརྒྱད་ཀྱི་ནང་ལུ་བཞུགས་མི་གི་དེ་ལས་མཁའ་འགྲོ་མའི་གཙོ་མོ་ཡུམ་ཆེན་མོ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་འདི་ལུ་གསོལཝ་བཏབ་ཨིན་པས། འབྲལ་བ་མེད་པར་སྤྱི་བོའི་གཙུག་ཏུ་བཞུགས། ཅི་བསམ་པའི་གི་དོན་འགྲུབ་པའི་གི་ཕྲིན་ལས་སྔར་ཡང་མཛད་ཅི་ད་ལྟོ་ཡང་མཛད་དགོ་འོ་ཟེར་ཞུ་ཞིནམ་ལས་ད་ནེའུ་ཆུང་ཁྱོད་ང་ལུ་ཉན་ཤིག་ཟེར་སླབ་མས། ད་ས་འདི་ས་ངོ་ལུས་ཤིག་ཟེར་སླབ་མས། གླིང་དཀར་སྟོད་ཀྱི་ལྷ་ཡི་གི་ས་ཆ་ནང་ཨིན་ཟེར་སླབ་མས། ད་ནཱ་ལས་མར་གླིང་དཀར་སྟོད་ཀྱི་ས་གི་བཤད་པ་དེ་ལས་ཏེ་ཕོ་བྲང་གི་བཤད་པ་ཨ་ནི་འདི་ཚུ་ཡང་རྐྱབ་འདུག། ད་འདི་ཚུ་རྐྱབ་མི་དགོ་རྐྱབ་དགོཔ་མིན་འདུག། ད་ཨ་ནི་ནང་བཞུགས་མི་གི་ཏེ་གེ་སར་རྒྱལ་པོའི་གི་ཡུམ་ཏེ་འགོག་བཟའ་ལྷ་མོ་ང་ཨིན་ཟེར། གླིང་གི་ཨམ་སྲུ་འདི་ཚུ་གི་གཙོ་མོ་དེ་ལས་ཏེ་རྒས་ཤོས་བདུན་གྱལ་མགོ་སྡོད་མི་གི་ཏེ་ང་ཨིན་སྨ་རེ་ཟེར་སླབ་མས། ཏེ་ང་ཡང་ཏེ་ཨམ་སྲུ་ཕལ་པ་ཅིག་མེན་ཟེར་སླབ་མས། སྐྱེ་བ་འདི་གི་སྔོན་མ་ལུ་ཤ་ཁྲག་ཁྲག་གི་ལུས་མ་ལང་མི་གི་སྐབས་ལུ་བག་ཆགས་ཀྱི་དྲི་མ་འདི་གིས་ཏེ་མ་གོས་པའི་གི་དུས་ལུ་ཏེ་ཀླུ་ཡི་རྒྱལ་པོ་དུང་སྐྱོང་ཨ་ནི་དཀར་མོ་འདི་གི་སྲས་མོ་འདི་ང་ཨིན་ཟེར་སླབ་མས། དུས་ད་རེས་ནངས་པ་ཏེ་མིའི་སྐྱེ་བ་ལེན་ཏེ་གི་སྦེ་དེ་ལས་ཏེ་སྨུག་པོ་གདོང་གི་རྒྱུད་པ་ཡབ་སེང་བློན་དང་གཅིག་ཁར་ལུ་གཉེན་བསྡོམས་ཏེ་གི་སྦེ་ཏེ་གེ་སར་རྒྱལཔོ་སྐུ་འཁྲུངས་མི་གི་ཡུམ་ང་ཨིན་གསུངས་མས། ཏེ་ལས་དག་པའི་གི་སྨོན་ལམ་འདི་ཚུ་ད་ཨ་ནི་སྦེ་ཐེབས་པ་ལུ་བརྟེན་ཏེ་གི་སྦེ་ད་དེ་ལས་ཏེ་གེ་སར་རྒྱལཔོ་སྐུ་འཁྲུངས་ང་ར་ལས་ཏེ་སེམས་ཅན་བསྟན་པ་དང་སེམས་ཅན་ལུ་ཕན་ཐོགས་པའི་གི་སྐྱེས་བུ་ཅིག་ད་ཨ་ནི་སྦེ་སྐྱེས། ད་དེ་འབད་ནི་འདི་གིས་ང་རའི་གི་བློ་སེམས་ཆོས་ལུ་དཀར་ཡི་གི་བསམ་པའི་གི་དོན་འདི་ཚུ་ད་ཨ་ནི་སྦེ་འགྲུབ་སྟེ་གི་སྦེ་ད་ལྟོ་ཚུན་ཚོད་ཡོད་ཟེར་སླབ་མས། ད་ཨིན་ས་ཅི་རུང་ར་འཕྲལ་འཕྲལ་སྐབས་ར་དེ་ལས་ཏེ་རྐྱེན་དང་བར་ཆད་ལེ་ཤ་ཐོན་ཏེ་གི་སྦེ་དཔེ་འབད་བ་ཅིན་ཤར་གྱི་ཁྲི་གདུགས་ཉིམ་འདི་ནམ་མཁའ་སྟོང་པའི་སྦུག་ལས་ཤར་ཡི་གི་ལམ་ཁ་ལུ་དེ་ལས་ཏེ་སྤྲིན་དང་ས་སྨུག་གིས་བསྒྲིབས་ཏེ་གི་སྦེ་ཉི་མའི་འོད་ཟེར་ཏེ་འཛམ་བུ་གླིང་ནང་བཏང་མ་བཏུབ་བཟུམ་སྦེ། ད་ཨ་ནི་བཟུམ་བཟུམ་སྦེ་འཕྲལ་འཕྲལ་སྐབས་ར་དེ་ལས་ཏེ་ང་བཅས་གླིང་ལུ་ཡང་བདུད་ཀྱི་བར་ཆད་བཟུམ་རྐྱེན་དང་བར་ཆད་ཀྱིས་སྦེ་ཏེ་ཨ་ནི་བཟུམ་ལེ་ཤ་ཐོན་ཏེ་གི་སྦེ་ད་ན་ཧིང་གཞེས་ཧིང་ལུ་ད་དེ་ལས་ཏེ་ཧོར་གྱི་དམག་འདི་ཚུ་ཏེ་ང་བཅས་གླིང་ལུ་འོང་སྟེ་གི་སྦེ་ཏེ་ང་བཅས་གླིང་འདི་རྩ་མེད་ར་བཏང་སྟེ་གི་སྦེ་ བྱང་ཁོག་རོང་རོ་དང་ཐེ་སོ་ཨ་ནི་སྦེ་བཟོཝ་མ་ཚད་ཏེ་རྒྱ་ཚ་ཞལ་དཀར་དང་རོང་ཚ་དམར་ལེབ་ཀྱིས་གཙོས་པའི་གི་ང་རའི་གི་བུ་འདི་ཚུ་ཏེ་གླིང་གི་ལག་པར་ཤོར། ད་ཨ་ནི་སྦེ་སྲོག་འདི་བསོད་ནམས་ཟད། ཏེ་གེ་སར་བྱང་ལས་བྱོན་ནི་མེད། ད་ཨ་ནི་བཟུམ་ཚུན་ཚོད་ཀྱི་དཀའ་སྡུག་མྱོང་སྟེ་གི་སྦེ་དེ་ལས་ཏེ་སྡོད་པའི་ཟེར་སླབ་སོང་པ་གིས་དོ་རུང་དེ་ཁར་ལུ་ཞེན་མེད་ས་ཧབ་ལུས་ཟེར། ཧེ་མ་ལས་ཧོར་གྱིས་ཨ་ནི་སྦེ་དམག་རྐྱབ་འོང་མི་ས་དེ་ཁར་ལུ་དོ་རུང་ཁྲོ་ཐུང་འདི་བཀལ་བཞག་སྦེ་འབད་ཞིནམ་ཏེ་འགྱོ་དགོཔ་ཕྱི་ནང་བརྗེད་ཞིནམ་དེ་ལས་ཏེ་ཨ་ནི་སྦེ་དེ་ལས་ཏེ་མེ་ཏོག་ཆུ་གིས་སྦེ་མེ་ག་ཅི་ལོ་ཕྱག་ཏོ་ཆུ་གིས་སྦེ་དེ་གིས་སྦེ་དེ་ལས་ཏེ་ཨ་ནི་སྦེ་ནང་གི་དགྲ་དང་ཕྱི་ཁ་གི་དགྲ་ག་ར་སླ་བསྲེ་རྐྱབ་སྟེ་གི་སྦེ་ཏེ་ང་བཅས་ཀྱི་གླིང་འདི་ལུ་སྟབས་མ་བདེཝ་ལེ་ཤ་བྱུང་ཡི་ཟེར། ད་ཨིན་ས་ཅི་རུང་ར་རང་གི་ཚེ་ཧེ་མ་གི་སྨོན་ལམ་བཟང་པོའི་གི་མཐུས་མི་ཚེ་འདི་ནང་ལུ་རང་གི་བསམ་པ་དཀར་དེ་ལས་ཏེ་མནོ་བསམ་ལེགས་ཤོམ་བཏང་ད་པའི་གི་རྟགས་དང་རྟེན་འབྲེལ་ཏེ་ལེགས་ཤོམ་ལུ་བརྟེན་ཏེ་གི་སྦེ་ཅིག་དེ་ལས་ཅིག་བླ་མ་ཡི་དམ་མཁའ་འགྲོ་ཆོས་སྐྱོང་ཏེ་འདི་ཚུ་གི་ཐུགས་རྗེ་བྱིན་རླབས་ལུ་བརྟེན་ཏེ་གི་སྦེ་འབད་ཞིནམ་ད་ངན་པ་འདི་ཚུ་སྟབས་མ་བདེཝ་ཚུ་རིམ་པ་བཞིན་དུ་ཡལ་ཏེ་གི་སྦེ་ད་ཉིནམ་ད་རེས་ཀྱི་ཉིནམ་འདི་ལུ་དེ་ལས་ཏེ་ནམ་མཁའ་ལས་དགའ་ཧིང་གི་ཉིམ་ཤར། དེ་ལས་ཏེ་ས་ཁ་གི་སྐྱོ་བའི་གི་མུན་པ་འདི་ཚུ་ཕར་འགྲིབ་སྟེ་གི་སྦེ་ད་དེ་ལས་ཏེ་ངན་པ་འདི་ཚུ་ག་ར་རིམ་པ་བཞིན་དུ་ཕར་ཡལ། ནག་ཕྱོགས་བདུད་ཀྱི་དཔུང་འདི་ཚུ་བཏུལ། བསམ་པའི་གི་དོན་འགྲུབ་སྟེ་གི་སྦེ་ཏེ་འོང་མི་གི་ཉིནམ་ཅིག་ད་རེས་ཨིན་པས་ཟེར། མདང་ཕྱི་རུ་མར་ངེ་གི་གཉིད་ལམ་ཡང་བཟང་ཡི་ཟེར། ད་གཉིད་ལམ་དང་ཉམས་འདྲེས་པའི་གི་སྣང་ཚུལ་ལུ་ཏེ་ཨ་ནི་སྦེ་སེང་གེ་དཀར་མོ་ལུ་ཞོན་མི་གི་དེ་ལས་ཏེ་ཨ་ནི་ཐུགས་རྗེ་ཅན་འདི་གིས་ཏེ་རྣམ་ཅོ་ཁ་ལུ་ཧེ་མ་ལུ་སེམས་ཁ་ལུ་བབས་པའི་གི་དེ་ལས་ཏེ་གཏམ་དང་ལོ་རྒྱུས་འདི་ཚུ་ད་ཨ་ནི་སྦེ་གསུངས་ཡི་ཟེར། གཏམ་ཧིང་ཏོང་ཏོ་སེམས་ཁ་ལུ་བབས་ཏོག་ཏོ་གི་ད་ཨ་ནི་སྦེ་ལོ་རྒྱུས་ཐོན་ཡི་ཟེར། ད་ནཱ་ལས་མར་ལུ་ཏེ་ད་ཕུང་ཐོད་བཀྲ་མ་ཤིསཔ་བསྟན་ནི་གུར་དཀར་རྒྱལཔོ་བློན་པོ་དང་བཅས་པ་ཏེ་རྩ་བ་ལས་ར་མེདཔ་ད་ཨ་ནི་སྦེ་བཟོ། ཧོར་གྱི་རྒྱལ་ཁབ་འདི་ཐལ་བར་བརླག། ད་ཨ་ནི་སྦེ་འབད་ཡི་གི་ལོ་རྒྱུས་འདི་ཚུ་ཏེ་གོ་ཡི་ཟེར། ད་འདི་ར་མ་ཚད་གེ་སར་རྒྱལཔོ་ཁོ་ར་ཏེ་བྱོན་མི་དང་གཅིག་ཁར་ལུ་ཏེ་ང་བཅས་ར་གི་ཨ་ཞེ་སེང་ལྕམ་འདི་དེ་ལས་ཏེ་གཅིག་ཁར་སྦེ་ད་ཨ་ནི་སྦེ་འཛུམ་ཤིག་ཤིག་སྦེ་དགའ་འཛུམ་ཤིག་ཤིག་སྦེ་གཅིག་ཁར་སྦེ་ཨ་ནི་སྦེ་ཕེབས་དོ་ཟེར་ཡི་གི་གཏམ་སྙན་པ་སྙན་ཏོ་ཧིང་ཏོང་ཏོ་འདི་ད་ཨ་ནི་སྦེ་རྣམ་ཅོ་ཁར་གོ་ཡི་ཟེར། ད་བུམོ་ཁྱོད་ཨ་མི་ཨའི་གི་བུམོ་ཆུང་ཁྱོད་ནེ་ཆུང་ཁྱོད་ཏེ་དེ་སྦེ་མ་སྡོད་པར་ཟེར་སླབ་མས། ནི་གི་ནངས་པ་ར་ཁྱོད་ཀྱིས་ད་སླབ་སོང་སྨ་རེ་ཟེར་སླབ་མས། ད་ལྟོ་ར་ད་ཁྱོད་ཏེ་མོ་གི་སྐོར་ལས་བཤད་པ་ཅིག་རྐྱབ་མས། ནེ་ཆུང་ལུ་གུ་ཚ་བའི་ཁྱོད་ཟེར་མས། བུམོ་ཁྱོད་ཧིང་ཚ་ཁ་གི་བུམོ་ཟེར་སླབ་མས། མེ་ཏོག་བཟུམ་གྱི་མཛེས་ཏོག་ཏོ་གི་བུམོ། བློ་སླབ་ཧིང་ཏོག་ཏོ་གི་བུམོ། འབད་བཞག་སྤྱོད་ལམ་ག་ཅི་འབད་ཟེར་ཅི་རུང་ར་འཇའ་ཆི་ཆི་མི་གི་དཔེ་ལྟ་བཏུབ་མི་གི་བུམོ་གི་དཔེ་བཞག་བཏུབ་མི་གི་བུམོ་ཅིག་ཨིན་ཟེར་སླབ་མས། ཨ་ནི་བཟུམ་གྱི་བུམོ་ཁྱོད་ནཱ་ད་ལྟོ་མ་སྡོད་པར་ད་འབདན་ཚ་ངེས་དོན་ལོང་ཁྱོད་རའི་གི་རྟ་འདི་ཚུ་སྒ་ཆས་འདི་ཚུ་སྒྲིག། དེ་ལས་ཏེ་ཏིག་ཏིག་བཟོ་སྦེ་འབད་ཞིནམ་ཏེ་དེའི་ཁྲོད་ལས་ར་དེ་ལས་ཏེ་མ་སྡོད་པར་སྦེ་འབད་ཞིནམ་ད་དེ་ལས་ཏེ་གླིང་སྟོད་སྨད་བར་ག་ཏེ་ལས་ཕར་ཁྱོད་ཀྱིས་ཨ་ནི་ད་སླབ་སོང་ཟེར། གླིང་སྟོད་སེར་པོའི་ཤོག་ཁ་ཟེར། གླིང་སྨད་མུ་སྤྱང་སྡེ་ཁ་ཟེར། གླིང་བར་དེ་ལས་འོམ་བུ་ཚོ་དྲུག་ཟེར། དེ་ལས་ཏེ་ཚ་ཞང་རུ་པ་900་ཟེར། བསྟན་པ་ཆུ་ལ་ཉིན་སྲིབ། སྟག་རོང་མི་ཚོ་དམར་པོ་ཟེར། ཀ་རུའི་སྡེ་ཁ་18་ཟེར། ན་རུ་སྡེ་ཁ་18་ཟེར། མུ་བ་ནམ་མཁའི་སྐར་མ། གཡས་རུ་སྒ་དང་གཡོན་རུ་འབྲུག། ཏེ་ཆུ་ལ་ལྕགས་ལུད་སྡེ་བ་ཟེར། མཐོ་ལ་སྤྱི་དཔོན་དགྲ་ལྷ་ཟེར། ཨ་ནི་བཟུམ་སྦེ་སྡེ་ཚན་ག་ར་གི་མིང་བཏོན་ཞིན་ན་སྦེ་ད་ཨ་ནི་འདི་ཚུ་ནང་ལུ་བཞུགས་མི་གི་དེ་ལས་ཏེ་གླིང་གི་དཔོན་མཐོ་ཤོས་ཡང་དེ་ལས་ཏེ་ཨ་ཁུ་སྤྱི་དཔོན་རོང་ཚ་ཁྲ་རྒན་དང་ལྷ་སྲས་དགྲ་ལྷ་རྩེ་རྒྱལ། དེ་ལས་ཏེ་ཁྲི་དཔོན་ཉི་འབུམ་ཁྲི་དཔོན་ཉི་ཟླ་སྐར་གསུམ་ཟེར་ཨ་ནི་སྦེ། དེ་ལས་ཏེ་དཔའ་བདུད་གནམ་ལྕགས་གཡུ་སྔོ་ཟེར། གཅེས་ཕྲུག་མདའ་སྨྱོན་སེང་སེར་ཟེར། ཨ་ནི་འདི་དཔོན་དང་འདི་ཚུ། ད་དེ་ལས་ཏེ་གླིང་གི་ཨ་ཞེ། དེ་ལས་ཏེ་ཨམ་སྲུ། དེ་ལས་ཏེ་འདི་ཚུ་ག་ར་ནི་གི་ནངས་པ་ར་གནམ་ཉིམ་ཤརཝ་དང་བསྟུན་ཏེ་གི་སྦེ་ད་ལས་ཏེ་ཡུདཔ་ཐེངས་ཅིག་གི་ནང་ན་ལུ་ད་ཨ་ནི་གི་འཛོམས་ས་འདི་ནང་ལུ་དེ་ལས་འཛོམས་དགོ་ཟེར་ཡི་གི་ཏེ་ད་ཅི་ཁྱོད་ཀྱིས་སླབ་སོང་སྨ་རེ་ཟེར། གཏམ་སྙན་པའི་གི་ལོ་རྒྱུས་འདི་ཚུ་ཁྱོད་ཀྱིས་གླིང་གི་ཕུ་དང་གཞི་དང་དགོན་གཞི་བར་གསུམ་ག་ར་གི་རྣམ་ཅོ་ཁ་ལུ་བ་ལུ་ཁྱོད་ཀྱིས་གོ་སྦེ་འབད་དགོ་སྨ་རེ་ཟེར། ད་དེ་ལས་ཏེ་ཁོང་ཆ་ཁྱབ་ལུ་ད་ཨ་ནི་བཟུམ་མའི་གླིང་གེ་སར་རྒྱལཔོ་འདི་བྱོན་ནི་གི་བསུ་བ་སེར་སྦྲེང་འདི་ཚུ་ གདུགས་དང་རྒྱལ་མཚན་བ་དན་རོལ་མོ་བསང་དང་གསུར་གྱི་སྤོས་ཨ་ནི་འདི་ཚུ་གིས་དེ་ལས་ཏེ་བཅའ་སྒྲིག་རྐྱབ་དགོ་ཟེར། ཁྲོམ་ག་ར་འཛོམས་དགོ་ཟེར། རྒྱལ་པོ་གེ་སར་དེ་ལས་ཏེ་མཇལ་འཕྲད་ཞུ་བར་ཕེབས་བསུ་ཞུ་བར་འགྱོ་དགོ་པའི་གི་གསུང་གྲོས་འདི་ཚུ་གནང་ནི་གི་དོན་དུ་ལུ་ག་ར་འཛོམས་དགོ་ཟེར་ཁྱོད་ཀྱིས་ད་ཨ་ནི་སྦེ་སླབ་སོང་ཟེར། ཏེ་གེ་སར་རྒྱལ་པོའི་ཡུམ་འགོག་བཟའ་ལྷ་མོ་འདི་གནམ་མེད་ས་མེད་ཐུགས་མཉེས་སེམས་དགའ་དགའ་ར་སྤྲོ་ར་སྟེ་གི་སྦེ་ད་ཨ་ནི་སྦེ་གསུངམ་ད་ལུ་ད་ནེའུ་ཆུང་འདི་གིས་དེ་ལས་ཏེ་མོ་གིས་ཏེ་ཡུལ་ཁྲོད་ནང་ར་དེ་ལས་ཏེ་གླིང་སྟོད་སྨད་བར་དེ་ལས་ཏེ་ཕུ་དང་གཞི་དང་ག་ཏེ་གུ་ཏེ་གི་ས་གོ་ནང་ལུ་ཡི་གུ་བཀལ་དགོ་ས་ལུ་ཡི་གུ་བཏང་། དེ་ལས་ཏེ་མི་ངོ་མ་སྦེ་འགྱོ་སླབ་དགོ་ས་བང་ཆེན་འདི་ཚུ་ད་ཨ་ནི་སྦེ་དེ་ལས་ཏེ་ཕྱག་དང་བང་ཆེན་ཟེར་སླབ་མས། ཏེ་ག་ཅི་ཨིན་རུང་ཡི་གུ་བཀལ་དགོ་ས་ཡི་གུ་མི་བཏང་དགོ་ས་མི་སྦེ་དེ་ཚེ་གི་ཉིནམ་འདི་ནང་ར་ཏེ་མོ་གིས་ད་ཨ་ནི་ག་ཏེ་ཁྱབ་སྦེ་ད་ཨ་ནི་སྦེ་བཏང་སྦེ་ཞིནམ་ད་དེ་ལས་ཏེ་ནི་གི་ནངས་པ་ལས་ཕར་ཏེ་རིམ་པ་བཞིན་དུ་སྦོ་ལོགས་ཁར་སྡོད་མི་ཚུ་དེ་ས་ར་འཛོམས། དེ་ལས་ཏེ་མཐའ་གི་རིམ་འདི་ཚུ་ཏེ་རིམ་པ་བཞིན་དུ་སྦེ་ཉིནམ་གཅིག་ཤུལ་གཉིས་ཤུལ་སྦེ་ད་ཨ་ནི་སྦེ་ཏེ་གླིང་གི་རྒན་གཞོན་མེད་པར་འཛོམས་དགོ་མི་འདི་ཚུ་ཏེ་གནམ་གྱི་སྐར་ཚོགས་བཟུམ་སྦེ་ཏེ་ད་ཨ་ནི་སྦེ་དེ་ནང་ལུ་འཛོམས་ད་ལུ་ད་དེ་ལས་ཏེ་ག་ར་འཛོམས་སོང་ད་ལུ་ཏེ་ནེའུ་ཆུང་འདི་གིས་མོ་རའི་གི་རྟ་དེ་ལས་ཏེ་འགྲོ་ཆུང་འཛུམ་མེད་ཟེར་ཏེ་རྟ་ཅིག་ཡོད་ཟེར་མས། ཏེ་ཨ་ནི་འདི་ཁར་ཞོན་སྦེ་ཞིནམ་ད་དེ་ལས་ཏེ་ཡུམ་ཁོང་ག་ར་ཚོགས་པའི་གི་མར་གན་རྒྱ་ལུ་སྦེ་འབད་ཞིནམ་ཏེ་མོ་གིས་མོ་རའི་རྟ་འདི་ཁར་ཞོན་སྦེ་འབད་ཞིནམ་ཡུམ་འགོག་བཟའ་ལྷ་མོ་འདི་གི་ལུ་ཨ་ནི་ཐུགས་རྗེ་ཆེན་པོའི་གི་ལུང་བསྟན་དང་འཁྲིལ་ཏེ་གི་སྦེ་དེ་ལས་ཏེ་ཡུམ་འགོག་བཟའ་ལྷ་མོ་འདི་གིས་དེ་ལས་བཀའ་རྒྱ་འདི་དེ་སྦེ་གནང་དེས་ཟེར་གྱི་གླུ་འདི་ད་ནེའུ་ཆུང་སྒྲོན་ནེ་འདི་གིས་ཏེ་ཨ་ནི་སྦེ་ཕུལ་ཡི་ཟེར་མས། ག་ར་འཛོམས་ས་ལུ་ད་མ་རིགས་བཞི་མཁའ་འགྲོ་སྙིང་ཐག་ཉེ། རིགས་ལྔ་དཔའ་བོ་གྲུབ་ཐག་ཉེ། བདེ་ཆེན་ཡུལ་ནས་བྱིན་གྱིས་རློབས་ཟེར། ད་རིགས་བཞི་གི་མཁའ་འགྲོ་མ་ཆ་ཁྱབ་དང་རིགས་ལྔ་གི་དཔའ་བོ་ཆ་ཁྱབ་མདོར་བསྡུ་བ་ཅིན་དཔའ་བོ་དང་མཁའ་འགྲོ་མ་ཏེ་ད་ལྟོ་ཚུན་ཚོད་ནང་འཁོད་ལུ་གྲུབ་ཐག་ཉེ་ཏོག་ཏོ་སྦེ་བཞུགས་མི་ཆ་ཁྱབ་ད་རེས་དེ་ལས་ཏེ་བདེ་བ་ཆེན་པོའི་ཞིང་ལས་སྦེ་ཏེ་ང་ལུ་བྱིན་གྱིས་བརླབས་གནང་ཟེར། ཟག་མེད་བདུད་རྩི་གི་དངོས་གྲུབ་འདི་ཚུ་ཞུ་དགོ་པས་ཟེར། ད་བུམོ་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ད་སྔོན་ལུ་སྟོན་པའི་གི་བུམོ་ཆུང་ཤོས་འདི་ང་ཨིན་ཟེར་སླབ་མས་ལགས། ད་བུམོ་ཆུང་ཤོས་དེ་ལས་ཏེ་མེ་ཏོག་བཟུམ་འདི་ཏེ་ང་ཨིན་ཟེར་སླབ་མས། ཏེ་བུམོ་ང་ཡང་བུམོ་ཕལ་པ་མེན་ཟེར་སླབ་མས། རྗེ་བཙུན་སྒྲོལ་མ་ལྗང་ཁུ་གི་སྤྲུལ་པ་ཨིན་ཟེར་སླབ་མས། ཟག་བཅས་ཀྱི་མངོན་ཤེས་ཕྲན་བུ་རེ་ཡོད་ཟེར་སླབ་མས་ང་ལུ། ཏེ་མི་རང་ལུ་བསྟོད་པ་རྐྱབ་སྟེ་གི་སྦེ་གཞན་ངོ་བསྟོད་རྐྱབ་པའི་གི་ལོ་རྒྱུས་མེད། རང་བཞིན་དྲང་པོ་གི་གནས་ཚུལ་ཨིན་ཟེར། ད་ཅི་ད་རེས་འདི་ནང་ལུ་འཛོམས་མི་གི་གླིང་གི་དཔོན་དང་དཔའ་བརྟུལ་ཏེ་ག་ར་ནཱ་ལུ་གསན་ཟེར་སླབ་མས། ཁྱེད་ཆ་ཁྱབ་ལུ་གཏམ་ཧིང་ཏོང་ཏོ་ཞུ་ནི་གི་ཚིག་དག་པ་ཅིག་ཡོད་ཟེར། ད་ང་བཅས་གླིང་དཀར་སྟོད་ཀྱི་དེ་ལས་ལྷ་ཡི་ཞིང་ཁམས་འདི་ནང་ལུ་དེ་ལས་ཏེ་འོག་དུང་ཕྱོགས་ཀླུ་ཡི་རྒྱལ་པོའི་གི་སྲསམོ་གི་སྤྲུལ་པ་ཡུམ་ཆེན་འགོག་བཟའ་ལྷ་མོ་ལུ་བརྒྱུད་དེ་གི་སྦེ་ཏེ་མཁའ་འགྲོ་གི་ལུང་བསྟན་འདི་ཚུ་ཏེ་དེ་སྦེ་ག་ཅི་ལོ་ཡུམ་འགོག་བཟའ་ལྷ་མོ་འདི་གིས་ཏེ་ཨ་ནི་སྦེ་གེ་སར་འཁྲུངས་མི་གི་དེ་ལས་ཏེ་ཡུམ་དེ་ལས་ཏེ་འགོག་བཟའ་ལྷ་མོ་འདི་གིས་དེ་ལས་ཏེ་ད་བཀའ་རྒྱ་ཨ་ནི་སྦེ་གནང་དེས་ཟེར། ད་གླིང་གེ་སར་རྒྱལཔོ་འདི་ཏེ་ཧོར་ལས་ཧོར་ལུ་བྱོན། ད་ཏེ་དགྲ་འདི་ཚུ་བཏུལ། བསམ་པའི་གི་དོན་འདི་ཚུ་ག་ར་འགྲུབ་སྟེ་གི་སྦེ་འབད་ཞིནམ་ད་རང་ཡུལ་གླིང་དཀར་སྟོད་ལུ་ལོག་ཕེབས་དོ་ཟེར། ཏེ་དེ་སྦེ་ཨིན་པས་ཟེར་ཡུམ་འགོག་བཟའ་ལྷ་མོ་འདི་གིས་དེ་སྦེ་གསུངས་དེས་ཟེར། ད་ཁྱེད་འདི་ནང་བཞུགས་མི་གི་གླིང་གི་དཔོན་དང་དཔའ་བརྟུལ་ད་ཨ་ནི་ཆ་ཁྱབ་གླིང་གེ་སར་རྒྱལཔོ་འདི་གི་ཕེབས་བསུ་ཏེ་བྱོན་དགོ་ཟེར། ནངས་པ་ར་ད་ཨ་ནི་སྦེ་བྱོན་དགོ་ཟེར། ད་དེ་ལས་ཏེ་ཕེབས་བསུ་བྱོན་ནི་གི་དོན་དག་ལུ་རྟ་དང་ག་ཅི་གླངམོ་ཨིན་གླང་ཨིན་རུང་ག་ཅི་ཨིན་རུང་དེ་ལས་རྟ་ཁར་ཞོན་འགྱོ་ནི་ཨིན་རུང་གླང་ཁར་ཞོན་འགྱོ་ནི་ཨིན་རུང་རྐང་ཐོག་སྦེ་འགྱོ་ནི་ཨིན་རུང་འགྱོ་དགོ་ཟེར། ད་དེ་ལས་ཏེ་གེ་སར་རྒྱལཔོ་ཞུ་ནི་གི་བཅའ་སྒྲིག་དེ་ལས་ཏེ་གསེར་སྦྲང་གདུགས་དང་རྒྱལ་མཚན་དཔའ་བརྟུལ་རོལ་མོ་དེ་ལས་ཏེ་སྙན་པའི་གི་རྒྱ་གླིང་དེ་ལས་ཏེ་ཨ་ནི་ཚུ་དེ་ལས་ཏེ་དྲི་ཞིམ་མི་གི་བསང་དང་སྤོས་ཀྱི་མཆོད་པ་འདི་ཚུ་ནམ་མཁའ་གང་སྦེ་དེ་ལས་ཏེ་ས་གཞི་ལུ་དེ་ལས་ཏེ་ཁྲོམ་གྱིས་གང་སྦེ་ཏེ་ཨ་ནི་སྦེ་དེ་ལས་ཏེ་ནཱ་བྱོན་མི་གི་དགའ་བསུ་སྦེ་ཏེ་འབུལ་བ་ལེ་ཚན་འདི་ཚུ་ཏེ་དགུང་དང་མཉམ་པ་སྦེ་ད་ཨ་ནི་སྦེ་ཕུལ་དགོ་ཟེར། ལྷག་པར་དུ་ཏེ་གདོང་སྒོ་ལུ་ཕེབས་བསུ་ཨ་ནི་སྦེ་བྱོན་དགོ་ཟེར་གསུངས་དེས་ཟེར། ད་ཨ་ནི་འབད་ནི་འདི་གིས་ད་རིས་ནེའུ་ཆུང་ང་ཁྱེད་གླིང་གི་དཔོན་དང་དཔའ་བརྟུལ་འདི་ཚུ་ནཱ་ཤོག་ཟེར། འཛོམས་ཟེར་ཞུ་དགོ་པའི་གི་དོན་དག་འདི་ཨ་ནི་ཨིན་ཟེར། ད་ཁྱེད་གླིང་གི་དཔོན་དང་དཔའ་བརྟུལ་ད་ཨ་ནི་ཆ་ཁྱབ་སྦེ་ཕེབས་བསུ་ག་དང་ག་འགྱོ་ནི་ཨིན་ན། ད་ཨ་ནི་འདི་དེ་ལས་ཏེ་མ་ཕྱི་པ་ར་དེ་འཕྲོ་ལས་ར་དེ་ལས་ཏེ་འགྱོ་ནི་ཡོདཔ་ཅིག་སྦེ་ཏེ་མཛད་དགོ་ཟེར། ད་ཧོར་འདི་བཏུལ་ཚར་ཡི་ཟེར། ད་ནཱ་ལས་ཕར་ད་འདི་ནག་པོ་རྒྱ་དང་སེར་པོ་ཧོར་དེ་ལས་མོན་ཨ་ནི་འདི་ཚུ་རིམ་པ་བཞིན་དུ་ད་བཏུལ་ཚུགས་ནི་གི་རྟགས་དང་རྟེན་འབྲེལ་འགྲིགཔ་ཨིན་པས་ཟེར། ང་བཅས་ར་ཆ་ཁྱབ་ཀྱི་བསམ་པའི་གི་དོན་འདི་ཐོག་ཏུ་བབ་ནི་ཨིན་པས། ད་ག་ཅི་ལོ་བསམ་ཚད་ལ་ལུ་ཁོག་ཟེར་ན་མནོ་ཚད་དོན་ལུ་འགྲུབ་ཟེར། ད་ཨ་ནི་བཟུམ་སྦེ་འགྱོ་ནི་གི་ཨིན་པས་ཟེར་གྱི་ཏེ་ལོ་རྒྱུས་འདི་ཚུ་ད་ཨ་ནི་སྦེ་ཞུཝ་ད་ལུ་དེ་ནང་འཛོམས་མི་འདི་ཚུ་ག་ར་གེ་སར་རྒྱལཔོ་བྱོན་དོ་ཟེར་གུར་དཀར་རྒྱལཔོ་འདི་གི་གཉའ་ག་འདི་བཏོན་ད་ལོ་ཟེར་མི་གི་ལོ་རྒྱུས་འདི་གོ་ཙམ་ཅིག་གིས་ར་ག་ར་གནམ་མེད་ས་མེད་དགའ་ར་སྤྲོ་ར་གིས་སྦེ་དེ་ལས་ཏེ་འབད་ཞིནམ་ད་དེ་ལས་ཏེ་དེ་བཞིན་ར་དེ་ལས་ཏེ་གསུང་གྲོས་གནང་། གེ་སར་རྒྱལ་པོའི་གི་ཞབས་སུ་དེ་ལས་ཏེ་གདོང་ཁ་ལུ་ཏེ་ག་དང་ག་འགྱོ་ནི་སྨོ་ཟེརཝ་ད་ལུ་ད་དེ་ལས་ཏེ་ལྷ་སྲས་དགྲ་ལྷ་རྩེ་རྒྱལ་འདི་དེ་ལས་ཏེ་སྤྱི་དཔོན་རོང་ཚ་ཁྲ་རྒན་དེ་ལས་ཏེ་བློན་ཆེན་འདན་མ་བྱང་ཁྲ་དཔའ་བོ་སེང་སྟག་ཨ་དོམ་ཏེ་གེ་སར་རྒྱལཔོ་ཁོ་རའི་ཡབ་སེང་བློན་དེ་ལས་ཏེ་སྲས་ཉི་འབུམ་ཏེ་དར་འཕེན་དེ་ལས་ཏེ་དཔའ་བོ་དགའ་ལྡན་ཆོས་སྐྱོང་བེར་ནག་ཏེ་བདུད་ཀྱི་བློན་པོ་ཕྱི་ཉིན་དེ་ལས་སྲས་མུ་སྤྱང་རིན་ཆེན་དར་ལུ་དེ་ལས་ཏེ་ལྕང་ཁྲི་རྔམ་ཆེན་ཏེ་ཤེས་བྱ་མི་གི་ཕོ་རྒནམ་ཚངས་པའི་ངོ་ལུ་དེ་ལས་ཨ་ཁུ་ཁྲོ་ཐུང་ད་ཨ་ནི་ཚུ་གིས་གཙོས་པའི་གི་དཔའ་བརྟུལ་དང་དཔའ་བརྟུལ་ཆ་ཁྱབ་དང་དཔོན་ཆ་ཁྱབ་གླིང་གི་སྐུ་འཁོར་འདི་ཚུ་ཨིན་པས། སྐུ་འཁོར་རྐྱངམ་ཙམ་ཨ་ནི་ནང་ལུ་ཏེ་ཨ་ནི་ནང་ལུ་དེ་ལས་ཏེ་ཨམ་སྲུ་ཚུ་གི་གྲལ་ཁ་ལས་ར་ཟ་ཟེར་ཏེ་ཁྲོ་ཐུང་གི་དེ་ལས་ཏེ་ཨམ་འདི་དེ་ལས་ཏེ་གེ་སར་རྒྱལཔོ་ཁོ་རའི་གི་ཡུམ་འདི་ད་དེ་ལས་ཏེ་ཤེས་བྱ་མི་གི་ནུམོ་ནེ་ཆུང་དེ་ལས་ཏེ་མོན་བཟའ་ཟེར་འདུག་དོ་རུང་ཨ་ནི་ཆ་ཁྱབ་ཀྱི་དེ་ལས་ཏེ་ཨམ་དང་བུམོ་སྡེ་ཚན་ཨ་ནེམ་ཅིག་གེ་སར་རྒྱལ་པོའི་གི་དེ་ལས་ཏེ་ཞབས་སུ་ད་ཨ་ནི་སྦེ་འགྱོ་ནི་སྦེ་དེ་ལས་ཏེ་གླུ་དང་གར་གྱི་མཆོད་པ་དེ་ལས་ཕུལ་མི་གི་དེ་ལས་ཏེ་སྡེ་ཚན་འདི་ཚུ་བཅའ་སྒྲིག་རྐྱབ། དེ་ལས་གདུགས་དང་རྒྱལ་མཚན་དཔའ་གདན་འདི་ཚུ་ཕྱར། དེ་ལས་ཏེ་ཆོས་སྐྱོང་ཐུགས་མཉེས་པའི་གི་བསྐང་གསོ་འདི་ཚུ་ཕུལ། དེ་ལས་ཏེ་གཞན་ནི་དོ་རུང་དེ་ལས་ཏེ་རྟ་ཡོདཔ་ལུ་གླང་ཡོདཔ་ལུ་དྲེའུ་ཡོདཔ་ལུ་ག་ཅི་ཏེ་ཕུལ་ཆ་འདི་ཚུ་དེ་ལས་ཏེ་གི་རྟེན་འབྲེལ་གྱི་ཆེ་བ་སྦེ་ད་ཨ་ནི་སྦེ་རིམ་པ་བཞིན་དུ་འཁྱིད་དེ་གི་སྦེ་ཏེ་ཁོང་ཡང་ཏེ་རྩེ་ར་ཐོན་ཏེ་གི་སྦེ་ཏེ་ལམ་ཁ་ལུ་ད་ཨ་ནི་སྦེ་སོང་ཡི་ཟེར་ཨིན་པས་ལགས། ཏེ་ཁོང་ཆ་ཁྱབ་དེ་ཚེ་མར་ལས་སྦེ་འགྱོཝ་ད་ལུ་གླིང་ལུ་འགྱོ་ཡི་གི་དེ་ལས་ཏེ་ལམ་ཁ་ལུ་ཉིན་ལམ་ཅིག་གི་འགྱོ་བའི་ནུབ་མོ་དེ་ལས་ཏེ་རྡོར་དང་ལུང་རྡོ་ཟེར་མི་འདི་གི་ད་ཨ་ནི་གི་ས་གོ་འདི་ནང་ལུ་ཏེ་སྒར་བཅགས་ཏེ་གི་སྦེ་དེ་ཚེ་ཁོང་ཆ་ཁྱབ་སྦེ་ཨ་ནི་ནང་ལུ་བཞུགས་ཡོད་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་ཏེ་ཡར་ལས་མར་ཡང་གླིང་གེ་སར་རྒྱལཔོ་འདི་གིས་གྲུབ་པ་སངས་རྒྱས་སྐྱབས་འདི་འཁྱིད་འོངམ་ཨིནམ་འོང་ནི་མས། གྲུབ་པ་སངས་རྒྱས་སྐྱབས་འདི་གླིང་གི་ཁ་ཐུག་ལུ། ཨ་ནི་འབད་ནི་འདི་གིས་གེ་སར་རྒྱལཔོ་འདི་གིས་ཡ་ཧེ་མ་ལས་ཡར་ལས་མར་བཏང་ཡི་ཟེར་སླབ་མས། ད་ང་བཅས་འགྲོས་ཀྱིས་འགྲོས་ཀྱིས་བཏང་འོང་ནི་ཟེར་སླབ་ད། གྲུབ་པ་སངས་རྒྱས་སྐྱབས་ཁྱོད་ཀྱིས་ཁྱོད་ཚ་ངེས་བཏོན་ཏེ་གི་སྦེ་ཧེང་སྐལ་རྐྱབ་སྟེ་གི་སྦེ་སོང་ཞིནམ་ལས་ད་གེ་སར་རྒྱལཔོ་བྱོན་དོ་ཟེར་མི་གི་ལོ་རྒྱུས་ཀྱི་གཏམ་བཟང་འདི་གླིང་ལུ་བསྐྱལ་སོང་ཟེར་ཏེ་ཧེ་མ་ལས་བཏང་ད་ཡི་ཟེར་ཨིན་མས་པ། ད་ཨ་ནི་འདི་དེ་ཚེ་ཨ་ནི་ནང་ལུ་ཏེ་གྲུབ་པ་སངས་རྒྱས་སྐྱབས་འདི་ད་ཨ་ནི་ཧེང་སྐལ་སྦེ་འོང་ནི་འདི་གིས་གླིང་གི་འདི་ཚུ་ཉིན་ལམ་ཅིག་འགྱོ་ཡི་གི་ཕྱི་རུ་ཞག་སྡོད་སའི་ས་གོ་ནང་ལུ་ཏེ་གེ་སར་རྒྱལཔོ་འདི་གིས་ཡར་ལས་སེའུ་གི་ཡར་ལས་ཧེ་མ་ལས་བཏང་ད་ཡི་ཟེར་མས་པ། གྲུབ་པ་སངས་རྒྱས་སྐྱབས་འདི། ཏེ་ཨ་ནི་འདི་དེ་ཚེ་ཕྱི་རུ་ཨ་ནི་ནང་ལུ་ལྷོད་ཁ་ཐུག་ཏིག་ཏིག་ཨིན་པས་ཟེར་ཨིན་པས་ལགས། ད་དེ་ལས་ཁོ་གིས་དེ་ལས་ཏེ་ལོ་རྒྱུས་འདི་ཚུ་ཆ་ཚང་སྦེ་ད་ཨ་ནི་སྦེ་ཞུཝ་ད་ལུ་ད་ལྷ་སྲས་དགྲ་ལྷ་རྩེ་རྒྱལ་འདི་ཏེ་ཧེང་སྐལ་ར་གནམ་མེད་ས་མེད་སེམས་དགའ་སྟེ་གི་སྦེ་ཁོ་རའི་གི་ཡབ་བཀྲོངས་མི་གི་དེ་ལས་ཏེ་ཨ་ནི་གུར་དཀར་རྒྱལཔོ་འདི་བསྒྲལ་ད་ཡི་ཟེར་མི་གི་གཏམ་སྙན་པ་གཏམ་ལེགས་ཤོམ་འདི་རྣམ་ཅོ་ཁར་གོ། དེ་ལས་ཏེ་གེ་སར་རྒྱལཔོ་བྱོན་དོ་ཟེར་མི་གི་དེ་ལས་ཏེ་གཏམ་བཟང་པོ་འདི་འབག་འོང་མི་གི་མི་འབད་ནི་འདི་གིས་ཏེ་གྲུབ་པ་སངས་རྒྱས་སྐྱབས་འདི་ལུ་བཀའ་དྲིན་དགའ་སོ་བཟུམ་སྦེ་དེ་ལས་ཏེ་ལྷ་སྲས་དགྲ་ལྷ་རྩེ་རྒྱལ་འདི་གིས་ཏེ་ཁོ་རའི་གི་གོ་ཁྲབ་དེ་ལས་ཁྲབ་དང་འཁོར་གསུམ་ཨ་ནི་ཆ་ཚང་ཅིག་དང་དེ་ལས་ཏེ་རྟ་ཏེ་ལྕང་འཕེན་ལྷ་གུར་ཟེར་མི་འདི་ད་ཨ་ནི་ལྷ་སྲས་དགྲ་ལྷ་རྩེ་རྒྱལ་གྱིས་ཁོ་ལུ་གསོལ་རས་སྦེ་གནང་ཡི་ཟེར་མས། ད་རིས་ང་བཅས་མར་ལས་འོང་མི་གི་ཉིནམ་འདི་ལུ་ལམ་ཁ་དང་པ་མི་ཆོས་དང་ཕྱད་པའི་ཨིན་ཟེར། མི་ཆོས་དང་ཕྱད་ཞིནམ་ལས་ཕྱད་པའི་གི་མི་ཆོས་ཀྱི་ཁ་ལས་གཏམ་བཟང་འདི་འབག་འོངམ་ཨིན་པས་ཟེར། དེ་འབད་ནི་འདི་གིས་གཏམ་བཟང་རྣམ་ཅོ་ཁར་འབག་འོང་མི་གི་བཀའ་དྲིན་དགའ་སོ་བཟུམ་སྦེ་ངེ་གི་ཁ་ཐུག་ལས་ཨ་ནི་ཁྱོད་ལུ་གསོལ་རས་ཨིན་སྨ་རེ་ཟེར། ལྷ་སྲས་དགྲ་ལྷ་རྩེ་རྒྱལ་འདི་གིས་ཁོང་ལུ་ད་ཨ་ནི་སྦེ་གནང་ཡི་ཟེར་ཨིན་པས་ལགས། ད་ ད་དེ་ལས་ཏེ་དེ་ཚེ་ཁོང་ཆ་ཁྱབ་ཨའི་ནང་ལུ་ཉལ་ཚོགས་ཏེ་སྡོད་པའི་ཤུལ་ཕྱི་རུ་དེ་ལས་ཏེ་གསུང་གྲོས་གནང་། མནོ་དུས་སུ་ཕར་ཚུར་སླབ་ད་ལུ་ཏེ་གྲུབ་པ་སངས་རྒྱས་སྐྱབས་འདི་གིས་སླབ་ཡི་ཟེར་མས། ད་ཨ་ནི་སྦེ་བལྟཝ་ད་ལུ་དེ་ལས་ཏེ་གནངས་ཚེ་བཟུམ་ཅིག་ཁར་ལུ་ཏེ་གེ་སར་རྒྱལཔོ་འདི་ཚུར་ས་གོ་ཅིག་འདུག། ཨ་ནི་ནང་ལུ་ཨ་ནི་བཟུམ་ཅིག་གནངས་ཚེ་དེ་ཅིག་ཁར་ལུ་སྤང་ལ་རྩེ་སྐོར་ཟེར་མི་ཅིག་ཡོད་ཟེར་མས། སྤང་ལ་རྩེ་སྐོར་རིང་མོ་ཟེར་ས་ཁ་ས་ཆ་ཅིག་འདུག། ཨ་ནི་ནང་ལུ་ཕེབས་ནི་བཟུམ་ཅིག་ཡོད་ཟེར། ད་ང་བཅས་ནཱ་ལས་འགྱོ་མི་དང་ཁྱེད་ནཱ་ལས་ཕེབས་བསུ་ཞུ་བར་འགྱོ་མི་ཡན་ལག་མ་བྱོན་མི་ཆ་ཁྱབ་གནངས་ཚེ་ད་ཨ་ནི་ནང་ལུ་གཅིག་ཁར་ལུ་དེ་ལུ་འཛོམས་ནི་འཛོམས་ཚུགས་ནི་བཟུམ་ཅིག་འདུག་ཟེར་ཏེ་ལོ་རྒྱུས་སླབ་སྦེ་ཏེ་དེ་ས་ཨ་ནི་སྡོད་ཅི་ཟེར་མས། དེ་ལས་དོ་རུང་དེ་གི་ནངས་པ་དེ་ལས་ཏེ་ཁོང་ར་ཆ་ཁྱབ་སྦེ་དེ་ལས་ཏེ་ཧན་ཆུང་རྐྱབ་སྟེ་གི་སྦེ་ཏེ་ཡར་ལུ་ཤུལ་མ་བཞག། ལམ་འགྱོ་མ་ཚུགས་མི་འདི་དང་རྒས་ཤོས་འདི་ཚུ་ཤུལ་མ་སྟོད་ཀྱི་བཏང་ཤོག་ཟེར། ད་ཁོང་གཞོནམ་གླིང་གི་དཔའ་བརྟུལ་དེ་ལས་འབད་ཚུགས་མི་འདི་དང་ཕོ་གཞོནམ་འདི་ཚུ་ཧེ་མ་ཐོན་ཏེ་གི་སྦེ་འབད་ཞིནམ་ད་དེ་ལས་ཏེ་ཧེ་མ་ཐོན་ཏེ་གི་སྦེ་ཏེ་ཨ་ནི་སྦེ་ཏེ་འགྱོཝ་ད་ལུ་ད་དེ་ལས་ཏེ་ཡར་ས་ཆ་ཅིག་གི་ད་ཨ་ནི་ནང་ལུ་དེ་ལས་ཏེ་གེ་སར་རྒྱལཔོ་འདི་ཏེ་དེ་ཚེ་ད་ཨ་ནཱ་ལས་མར་ཡར་ལས་མར་བྱོན་ཏེ་གི་སྦེ་ཏེ་དེ་ཚེ་གི་དགུང་ཞག་འདི་ཏེ་ཐོག་ལ་ཟེར་མི་ཅིག་འདུག། ཨ་ནི་ཐོག་ལ་ཟེར་མི་འདི་གི་དེ་ལས་ཏེ་ས་གོ་འདི་ནང་ལུ་ཏེ་དེ་ཚེ་ནུབ་མོ་ད་ཨ་ནཱ་ལུ་བཞུགས་སྒར་འདི་ཏེ་སྤུབས་ཏེ་གི་སྦེ་ཏེ་སྒར་འདི་ཨ་ནཱ་བཅའ་བཞུགས་བཞུགསཔ་ཨིན་ཟེར་ཨིན་པས་ལགས། ད་མེན་མེན་ལགས། ཧན་ཇུབ་འདི་ཚུ་དང་གཅིག་ཁར་ལུ་ཏེ་ཨ་ནཱ་ལུ་དེ་ལས་ཏེ་མཇལ་འཕྲད་གནང་། ནཱ་ལས་འགྱོ་མི་གི་བསུ་བ་འབད་མི་འདི་ཚུ་དང་ཡར་ལས་མར་བྱོན་མི་འདི་ཚུ་ཧན་ཇུབ་འདི་ཚུ་ཨ་ནཱ་ལུ་མཇལ་འཕྲད་མཛད། དེ་ལས་རིམ་པ་བཞིན་དུ་སྦེ་དེ་ཚེ་ནུབ་ཅིག་ཁོང་ར་ཆ་ཁྱབ་ད་ཨ་ནཱ་ཐོག་ལ་ཟེར་མི་འདི་ནང་བཞུགས། ད་དེ་གི་ནངས་པ་བཟུམ་ཅིག་འབད་བ་ཅིན་ཏེ་མདོ་ལ་གཞུང་བྱེ་མ་དཀར་ཆུང་ཟེར་མི་ལ་ཅིག་ཡོད་དོ་མས། ཨ་ནི་བརྒལ་ཏེ་དེ་ལས་ཏེ་དོ་རུང་ས་གོ་ཕར་སྟག་རི་ཟེར་མི་ཅིག་འདུག། ད་ཨ་ནི་ནང་ལུ་བཞུགས་ཅི་ཟེར་ཨིན་པས། ད་དེ་ལས་ཏེ་ཨ་ནི་ནི་གི་ནངས་པ་ཟེར་མི་འདི་ཁར་ལུ་ཏེ་རིམ་པ་བཞིན་དུ་ཡར་ལས་མར་སྦེ་བྱོནམ་ད་ལུ་དེ་ལས་ཏེ་སྤང་ཀུ་རི་མོ་ཟེར་མི་གི་ས་ཆ་ཅིག་ཡོད་ཟེར་མས། ད་ཨ་ནི་ནང་ལུ་ལྷོདཔ་ད་འབདན་ད་དེ་ལས་ཏེ་མར་ལས་ཤུལ་མ་འོང་མི་འདི་ཚུ་དང་རྒས་ཤོས་འདི་ཚུ་དང་ག་ར་ཏེ་ད་ཨ་ནཱ་ལུ་དེ་ལས་ཏེ་ས་གོ་འདི་ནང་ལུ་ཏེ་ཤུལ་མ་འོང་མི་འདི་ཚུ་གིས་ཏེ་བདའ་ཟུན་ཏེ་གི་སྦེ་ད་ཨ་ནཱ་ལུ་ད་དེ་ལས་ཏེ་མཇལ་འཕྲད་གནང་ཡི་ཟེར་ཨིན་པས་ལགས། ད་ཨ་ནཱ་ལུ་བཞུགས་སྦེ་བཞུགས་ཏེ་དེ་ལས་ཏེ་མར་ལས་མར་འོང་མི་འདི་ཚུ་གིས་ཕྱག་དབང་བཅར། དེ་ལས་ཏེ་དགའ་དགའ་སྤྲོ་སྤྲོ་གི་ངང་ལུ་སྦེ་དེ་ལས་ཏེ་དེ་ཚེ་ཨ་ནཱ་ལུ་ཏེ་ག་ར་གཅིག་ཁར་འཛོམས་སྦེ་ཏེ་ཡུམ་སྲས་ཆ་ཁྱབ་གེ་སར་རྒྱལཔོ་ཁོ་རའི་གི་ཡབ་དང་ཡུམ་དེ་ལས་ཤུལ་མ་འོང་མི་གི་ཕམ་རྒས་ཤོས་ག་ར་ཨ་ནི་དང་གཅིག་ཁར་མཇལ་སྦེ་ད་ཨ་ནཱ་ལུ་མཇལ་འཕྲད་མཛད་དེ་གི་སྦེ་དེ་ལས་ཏེ་དེ་ནང་ལུ་ཏེ་དམིགས་བསལ་གྱི་དེ་ལས་ཏེ་ཁུ་སྤུབས་ཏེ་གི་སྦེ་འབད་ཞིནམ་བཞུགས་འབད་ཞིནམ་ཏེ་དེ་ལས་ཏེ་ག་ར་ཏེ་ཇ་དང་ཆང་གི་བསུ་བ་འདི་ཚུ་ཚར་སོངམ་ད་ལུ་ད་དེ་ལས་ཏེ་ཨ་ནཱ་འཛོམས་དགོ་མི་གི་དཔའ་བརྟུལ་དང་དཔོན་གྱི་རིགས་འདི་ཚུ་ཏེ་གེ་སར་རྒྱལ་པོའི་གི་དེ་ལས་ཏེ་ཨ་ནི་གཟིམ་གུར་འདི་ནང་ལུ་ཤོག་ཟེར་དེ་ལས་ཏེ་བཀའ་གནང་དོ་ཟེར་མས། ཏེ་ཨ་ནི་དང་བསྟུན་སྦེ་འགྱོཝ་ད་ལུ་ཏེ་དཔོན་གེ་སར་རྒྱལཔོ་ནོར་བུ་དགྲ་འདུལ་འདི་ཞལ་ཚེས་15འི་ཟླ་བ་ཤར་དོ་བཟུམ་སྦེ་གཟི་བརྗིད་ཆེ་ཏོག་ཏོ་ཡ་མཚན་ཆེ་ཏོག་ཏོ་སྦེ་ད་ཨ་ནི་སྦེ་བཞུགས་ནུག་ཟེར་མས། ད་ཨ་ནི་གི་ནང་ལས་མར་སྦེ་དེ་ལས་གཡས་གྲལ་གཡོན་གྲལ་འདི་ཚུ་གིས་རིམ་པ་བཞིན་དུ་བཅད་དེ་གི་སྦེ་ཏེ་གསུང་གྲོས་གནང་། ཏེ་ཇ་དང་ཆང་གི་བསུ་བ་འདི་ཚུ་ལོངས་སྤྱོད་ཚརཝ་ད་ལུ་སྤྱོད་པའི་གི་ཞོར་ཁ་ལུ་ད་དེ་ལས་ཏེ་གཡས་ཀྱི་གྱལ་མགུ་ལས་དེ་ལས་ཏེ་འབུམ་པའི་གི་ལྷ་སྲས་དགྲ་ལྷ་རྩེ་རྒྱལ་འདི་དེ་ལས་ཏེ་ཡར་བཞེངས་མི་ཤོང་སྟེ་དར་དཀརཔོ་ཅིག་དེ་གིས་སྣ་དྲངས་ཏེ་གི་སྦེ་ཏེ་དར་དཀརཔོ་འདི་གེ་སར་རྒྱལ་པོའི་གི་སྐུ་མདུན་ལུ་ཕུལ་འབད་ཞིནམ་ད་ཨ་ནཱ་ལས་ཏེ་གཏམ་དང་ལོ་རྒྱུས་ཏེ་རྒྱས་ཤིང་རྒྱསཔ་གི་ཡར་ལས་མར་ག་དེ་སྦེ་བྱོན་ཡི་ལོ་ག་དེ་སྦེ་ལོ་ཟེར་མི་གི་གཏམ་དང་ལོ་རྒྱུས། དེ་ལས་ཏེ་ནཱ་ལས་མར་གྱི་ལོ་རྒྱུས་འདི་ཚུ་ཞུ་ནི་གི་དོན་དག་ལུ་ཏེ་ལྷ་སྲས་དགྲ་ལྷ་རྩེ་རྒྱལ་འདི་གིས་དེ་ལས་ཏེ་གླུ་ཅིག་ཕུལ་ཡི་ཟེར་ཨིན་པས་ལགས། ད་རེས་ཨ་ནཱ་བཞག་གེ་ལགས། ད།